ཕྲིན་ལས་རྣམ་པ་བཞི་ཟེརཝ་ད་ལུ་ཏེ་བྱང་ཆུབ་སེམས་དཔའ་འདི་ཚུ་གིས་སེམས་ཅན་གྱི་འགྲོ་དོན་མར་མཛད་པའི་གི་གནས་སྐབས་ནང་ལུ་ཏེ་ཞི་བ་རྒྱས་པ་དབང་ཏེ་ད་དྲག་པོ་མངོན་སྤྱོད་ཀྱི་ཕྲིན་ལས་འདི་ཚུ་མཛད་དེ་གི་སྦེ་ཏེ་ད་ང་བཅས་ཀྱི་ལྷོ་ལུངམ་འདི་ནང་ལུ་ཏེ་ག་དེ་སྦེ་མཛད་ཅི། ད་ཐོག་མར་ཏེ་ཡར་ལྕགས་རི་ཏེ་ད་ལས་འགོ་བཙུགས་ཅི་ལགས། ཏེ་ལྕགས་རི་ལུ་ཏེ་ང་བཅས་ཀྱི་ཧེ་མ་ལས་ར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ནང་ལུ་ཆུ་གཉིས་བར་དུ་སྒྲུབ་པའི་སྲོག་རྫོང་ཆགས་ཟེར། སྒྲུབ་པའི་གི་སྲོག་རྫོང་ངོ་མ་འདི་ཏེ་ལྕགས་རི་རྡོ་རྗེ་གདན་སྦེ་བརྩིཝ་ཨིན་ཟེར་ཞུ་ནི། ད་མ་ལ་ལུ་ཅིག་གིས་ད་ཆུ་གཉིས་བར་དུ་སྒྲུབ་པའི་སྲོག་རྫོང་འདི་ཕར་སྤུ་ན་ཁ་སྦེ་བརྩི་མི་ཡོད་ལགས། ཨིན་རུང་སྲོག་རྫོང་ངོ་མ་འདི་ད་དང་པ་འདི་ག་ཅི་ལས་སྲོག་བཟུམ་ཅིག་ག་ཏེ་ལུ་ཆགས་ཅི་ཟེར་བ་ཅིན་ཏེ་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་སྦེ་བཟོ་ནི་གི་སྲོག་བཟུམ་ཅིག། དཔལ་ལྡན་འབྲུག་པའི་གི་ལམ་ལུགས་ཏེ་ད་ཆོས་སྲིད་ལུགས་གཉིས་དང་ལྡན་པ་བཙུགས་ནི་གི་ཏེ་སྲོག་གི་རྫོང་བཟུམ་ཅིག་ཏེ་ཡར་ལྕགས་རི་རྡོ་རྗེ་གདན་ལུ་ཐོག་མར་ཡར་ལུ་གདན་ས་བཏབ་ཅི་ལགས། ད་ཨ་ནི་ལས་སྦེ་ཏེ་འགོ་བཙུགས་ཏེ་གི་སྦེ་ཏེ་རིམ་པ་བཞིན་དུ་དེ་ལས་ཏེ་ང་བཅས་ར་ནཱ་ཁྲིམས་མི་ལུ་ཁྲིམས་ཧེ་མ་ཁྲིམས་ཟེར་མིན་ནུག་པ། ཏེ་ལྷོ་རྒྱལ་ཁབ་ནང་ལུ་དཔོན་རེ་རེ་གིས་རང་གི་སེམས་དང་མཐུན་མཐུན་མི་གི་ཏེ་དེ་ཚུ་བཟོ། བླམ་རེ་རེ་གིས་ཏེ་རང་གི་ཆོས་ལུགས་དང་མཐུན་མཐུན་མི་གི་དེ་སྦེ་བཟོ་མ་གཏོགས་ཅིག་པོ་ཏེ་ད་ང་བཅས་ར་ཕར་སྤ་རོ་ལུ་འབད་བ་ཅིན་སྤ་རོ་ལུ་བླམ་དང་དཔོན་ག་གིས་དབང་སྨོ་དེ་གིས་ཏེ་བཀའ་ག་གནང་མི་འདི་བཟུམ་སྦེ་འགྱོ་དགོ་པས་ལགས། དེ་བཟུམ་སྦེ་ང་བཅས་ནཱ་ཐིམ་ཕུག་འབད་བ་ཅིན་དེ་སྦེ་འགྱོ་དགོ་པས། ཕར་ཤར་ཕྱོགས་ལུ་འབད་བ་ཅིན་ཤར་ཕྱོགས་ལུ་རྒྱལཔོ་ལེ་ཤ་ཡོད་ལགས། ད་ཕར་ལས་མར་ཏེ་ད་ག་ཅི་གི་རྒྱལཔོ་ལོ་ཟེར་ལེ་ཤ་ཕྱེ་ནི་ཡོད། ཏེ་མར་འོག་ལས་མར་ཐོན་འོང་། ད་ཨ་ནི་འདི་ཚུ་གིས་རང་རང་སོ་སོ་གི་གཡུས་ཏེ་ད་རེས་ནངས་པ་འབད་བ་ཅིན་ད་ཧ་ལམ་རྒེད་འོག་བཟུམ་སྦེ་ཨིན་མས་ཏེ་སྨོ་ཤིག་ལགས། ད་ཨ་ནི་སྦེ་བཅད་དེ་གི་འབདཝ་ད་ལུ་དེ་ནང་ལུ་སྤྱིར་བཏང་ལུ་ཁྱབ་པའི་གི་ཁྲིམས་མིན་འདུག་ལགས། སྤྱིར་བཏང་ལུ་ཁྱབ་པའི་གི་ཆོས་ལུགས་མིན་འདུག། སྤྱིར་བཏང་ལུ་ཁྱབ་པའི་གི་ལུགས་སྲོལ་ག་ནི་ཡང་མིན་འདུག་པ། དེ་འབད་ནི་འདི་གིས་ད་སྤྱིར་བཏང་གི་ང་བཅས་ཀྱི་རྒྱལ་ཁབ་ཀྱི་ཏེ་ཆགས་སྟངས་འདི་གི་དབང་དུ་བྱས་ར་ཅི་རུང་ཏེ་ད་དང་ཕུ་གནམ་མེད་ས་མེད་ཡར་རྒྱས་མེད། ལ་དང་ལུང་གིས་བཅད་དེ་གི་སྦེ་འབདཝ་ད་ལུ་ཏེ་ད་ང་བཅས་ཀྱི་རྒྱལ་ཁབ་ཆུང་ཀུ་ཅིག་ནང་ལས་སྐད་རིགས་གནམ་མེད་ས་མེད་ཀྱི་སྐད་རིགས་འོང་མི་འདི་དེ་ལས་བརྟེན་ཏེ་མས་པ་ཏེ། གཅིག་དང་གཅིག་ཕན་ཚུན་གཅིག་དང་གཅིག་དང་གཅིག་ཁར་ལུ་གནམ་མེད་ས་མེད་ཀྱི་ཏེ་ཕར་འབྲེལ་བ་སྦོམ་ག་ནི་ཡང་མེད་པར་ལ་དང་ལུང་གིས་བཅད་ས་ཐག་རིང་སྟེ་གི་སྦེ་ཏེ་དེ་སྦེ་ཡར་སོངམ་ལས་བརྟེན་ཏེ་གི་སྦེ་ད་ཨ་ནི་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་གནམ་མེད་ས་མེད་ཀྱི་སྐད་རིགས་མ་འདྲཝ་ག་དེ་ཅིག་འདུག་རུང་སྐད་རིགས་ཞིབ་འཚོལ་འབད་མི་ཚུ་གིས་སླབ་ད་ལུ་ཏེ་ད་འབྲུག་རྒྱལ་ཁབ་ནང་ལུ་སྐད་རིགས་མང་ཤོས་ཅིག་སྦེ་བརྩིཝ་མས་པ། རྒྱལ་ཁབ་ཆུང་ཤོས་ཅིག་ནང་ལས་སྐད་རིགས་མང་ཤོས་ཅིག་ཏེ་འབྲུག་རྒྱལ་ཁབ་འདི་ཨིན་པས་ཟེར། ད་རེས་ནངས་པ་ཏེ་ཞིབ་འཚོལ་འབད་མི་ཚུ་གིས་བལྟཝ་ད་ད་སྐད་ལ་ལུ་ཅིག་ཉམས་ཡང་ཉམས་སོ་ནུག་སྨོ། ཏེ་ད་ད་ལྟོ་མ་ཉམས་པར་ཡོད་མི་ར་གནམ་མེད་ས་མེད་འདུག་པ་ཏེ་ཨིན་མས། ད་ཨ་ནི་འབདཝ་ད་ལུ་ང་བཅས་ར་སྤྱིར་བཏང་གི་མི་ཕན་ཚུན་གཅིག་གིས་གཅིག་གི་བར་ན་ཁོ་ལུ་ཏེ་ད་དང་ཕུ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་འབྲེལ་བ་འབད་དགོ་པ་ཅིན་དང་པ་ར་སྐད་འདི་ལུ་རག་ལས་པས། གཅིག་གི་སྐད་འདི་གཅིག་གིས་ཧ་གོ་དགོ་པས་སྨོ། ཏེ་དེ་ཚུ་ཡང་ར་ལཱ་ཁག་རྐྱབ་སྟེ་སྡོད་ནུག། ད་ཨ་ནི་སྦེ་འབདཝ་ད་སྐད་འབད་རུང་ཏེ་ད་ང་བཅས་ར་ཏེ་རྫོང་ཁ་ཟེར་ཨ་ནཱ་ལས་མར་ཏེ་ཡོངས་གྲགས་དེ་སྦེ་འོང་དགོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་རྫོང་ཁ་ཟེར་མི་འདི་ཨིན་ཅི་མིན་ཅི་ནཱ་ང་བཅས་ར་ཏེ་ད་སྔ་ལོགས་པ་གིས་རྐྱབ་མི་གི་ཁ་འདི་ལུ་རྫོང་ཁ་ཟེར་མེན་པ་ཏེ་ངོ་མ་འབད་བ་ཅིན། ཏེ་རྫོང་ཁ་ཟེར་མི་འདི་རུང་ད་ག་ཏེ་ར་འབད་ས་ཅི་རུང་དེ་གི་ཆོས་སྲིད་ལུགས་གཉིས་ཀྱི་བསྟན་པ་སྐྱོང་སའི་གི་ཏེ་ལྟེ་བ་ཅིག་ཡོད་པ་ལགས། རྫོང་ཟེར་ཏེ་དང་ཕུ་ལས་དེ་སྦེ་རྐྱབ་བཞག་ནུག་སྨོ། ད་ཨ་ནི་རྫོང་ནང་ལུ་ཏེ་ཨ་ནི་ཆོས་སྲིད་ལུགས་གཉིས་ཀྱི་ཕྱག་ལཱ་གནང་མི་ག་ར་འབད་དེ་འབད་ས་ཅི་རུང་ཁོང་གི་གཞུང་སྐད་ངོ་མ་འདི་ད་ཨ་ནི་རྐྱབ་མི་འདི་ལུ་རྫོང་ཁ་ཟེར་བཏགས་ཏེ་གི་འོང་ནུག་ཟེར་ཞུ་ནི། ཏེ་དེ་ཨ་ཙི་ཙི་ང་བཅས་ར་ནཱ་གི་ད་ཧ་ལམ་སྔ་ལོགས་ཀྱི་ཁ་ཐུག་ལུ་དར་ཡོད་མི་གི་སྐད་དང་གཅིག་ཁར་ལམ་ཐག་ཉེཝ་ལས་བརྟེན་ཏེ་གི་སྦེ་ཏེ་རྫོང་ཁ་ཟེར་ཏེ་དེ་སྦེ་བཞག་བཞགཔ་ཨིན་པས། ག་ཅི་ལོ། ད་རྫོང་ཁ་ཟེར་རུང་སྔ་ལོགས་པའི་ཁ་ཨིན་མས་ཟེར་སླབ་སྨོ། སྔ་ལོགས་ནང་གསེས་ལུ་ཡང་ཁ་མ་འདྲཝ་ལེ་ཤ་ཡོད། ཨིན་མས། དཔེར་ན་ལུ་ཧཱཔ་དང་སྤ་རོཔ་ཟེར་མི་འདི་བར་ན་ལ་གཅིག་གིས་མེད། དེ་ལུ་ཡང་སྐད་མ་འདྲཝ་ཡོད། དེ་རུ་སྤ་རོ་གི་ནང་འཁོད་ནང་ལུ་ཡང་ཡར་སྤ་སྟོད་དང་སྤ་སྨད་ཀྱི་སྐད་ཀྱི་ཁྱད་པར་ལེ་ཤ་ཡོད་ལགས། སྐད་ཀྱི་ངོ་མ་ར་སྐད་ཀྱི་ཞིབ་ཆ་ནང་འགྱོ་བ་ཅིན། ད་ཨ་ནི་བཟུམ་སྦེ་ཨིན། དེ་རུ་རྫོང་ཁ་ཟེར་མི་འདི་ཏེ་སྤྱིར་བཏང་ལུ་ཁྱབ་པ་སྦེ་ད་ཨ་ནི་སྦེ་ཏེ་འོང་སྟེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ལྷོ་ཁྲིམས་མེད་ལུ་ཁྲིམས་བཙུགས་ཟེར་མི་འདི་ཨ་ནི་ཏེ་ཧེ་མ་ཏེ་ད་ག་ནི་མེད་པར་ཨ་ནི་སྦེ་ཏེ་ད་ཁྲིམས་ཟེར་རྒྱལ་ཁབ་སྤྱིར་བཏང་གི་ཁྲིམས་ད་རེས་ནངས་པ་བཟུམ་སྦེ་བཅའ་ཡིག་ཆེན་ག་ཅི་ལོ་ང་བཅས་ར་རྩ་ཁྲིམས་ཆེན་མོ་ཟེར་སྨོ། ད་རེས་ནངས་པ་འབད་བ་ཅིན་ད་རུང་ཏེ་མི་དབང་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་གཏེར་ལས་འཁྲུངས་ཏེ་གི་རྩ་ཁྲིམས་ཆེན་མོ་ཟེར་མི་ཅིག་བཟོ་བཞག་ཞིནམ་ལས་མ་པ་ལས་སྤར་མི་དེ་མེན་ན་ཏེ། ཡན་ལག་ག་དེ་སྦེ་ར་བཟོ་དགོ་རུང་བཟོ། ལྕགས་ག་ཏེ་འགྱོ་རུང་འགྱོ། ཐོཝ་བཏོན་མི་གི་སྦུག་ལུ་ཟེར་སླབ་དོ་བཟུམ་སྦེ་མེན་པ་ཏེ། ག་དེ་སྦེ་ར་འབད་རུང་འབད་ལངས་རྒྱུ་རྩ་ཁྲིམས་ཆེན་མོ་དེ་དང་འགལ་བ་ཅིན་རྩ་ཁྲིམས་ཀྱི་དགོངས་པ་དང་མི་མཐུན་མས་ཟེར་བ་ལས་ཆ་མེད་འགྱོཝ་མས་པ། ད་ཨ་ནི་རྒྱལ་ཁབ་སྒྲིང་སྒྲི་སྦེ་བཞག་དགོ་པ་ཅིན་ཁྲིམས་སྒྲིང་སྒྲི་དགོ་པས་ལགས། ལྷོ་ཁྲིམས་མེད་ལུ་ཁྲིམས་བཙུགས་ཟེརཝ་ད་ལུ་ང་བཅས་ནཱ་གི་མི་འདི་ཚུ་ཏེ་ད་དོན་དག་ག་ནི་མེད་པར་ཏེ་ངག་དབང་རྣམ་རྒྱལ་གྱི་འོག་ཁང་ནང་བཙུགས་འདྲོག་འབད་བརྡུང་འབད་བའི་ལོ་རྒྱུས་མེད་ལགས། ཧེ་མ་ཨ་ནི་བཟུམ་མའི་གི་ལུགས་སྲོལ་ག་ནི་མེད་པར་ག་ཨིན་ཟེར་མེད་ཨིན་མས། ལེགས་ཤོམ་འབད་མི་ལུ་གཟེངས་བསྟོད་ཟེར་མེད། ཟོགཔ་འབད་མི་ལུ་ཆད་པ་ཟེར་བཀལ་ནི་མེད། དབང་ཡོད་མི་གིས་མེད་མི་བཙོང་ཕར་པཎ་ཆེན་བསྟན་འཛིན་ཆོས་རྒྱལ་གྱིས་ཏེ་ང་བཅས་ར་འཇམ་མགོན་སྨོན་ཐང་ཕྲེང་བ་ནང་ཡོད། དང་ཕུ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ག་དེམ་ཅིག་སྦེ་སྡོད་ནུག་ཟེར་བ་ཅིན་ཐ་ན་གཡུས་ཀྱི་གྱོང་སྟོད་དང་གྱོང་སྨད་སྦེ་འབད་དེ་འབད་ས་ཅིག་རུང་ཏེ་ཡར་དང་མར་དམག་རྐྱབ། མར་ལས་ཡར་གྱོང་སྟོད་ཀྱི་མི་གྱོང་སྨད་ལུ་འགྱོ་མེན་གྱོང་སྨད་ཀྱི་མི་ཡར་གྱོང་སྟོད་ལུ་འགྱོ་ནི་ལས་ལཱ་ཁག་ཡོད་པའི་གི་ལོ་རྒྱུས། ཨ་ནི་བཟུམ་གྱི་དུས་ཚོད་འདི་ག་ཅི་སྨོ་ཁྲིམས་མེད་པ་ལས་བརྟེན་ཏེ་གི་ལུས་ལུསཔ་ཨིན་པས་ཏེ། ཨ་ནི་བཟུམ་ཅིག་སྡོད་པའི་དུས་ཚོད་ནང་ལུ་ངག་དབང་རྣམ་རྒྱལ་འདི་ནཱ་བྱོན་ཏེ་གི་སྦེ་ ཏེ་ད་ང་བཅས་ར་དགའ་དགའ་སྐྱིད་སྐྱིད་ཀྱི་ངང་ལས་སྦེ་འབདཝ་ག་ནི་མེད་ལགས། གནམ་མེད་ས་མེད་ཀྱི་དཀའཝ་སྤྱད། ཉིན་དུ་ལྡབ་བཞི་འདི་གིས་ཏེ་ཁོ་ར་གཅིག་འདི་ག་ལས་འོངམ་སྨོ་ལགས། ཏེ་དེ་ནང་ལུ་ཏེ་ད་ལྷ་ཆོས་སྐྱོང་སྲུང་མའི་གི་རྒྱབ་དཔུང་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་ད་ཡར་ལས་མར་གྱི་ལུང་བསྟན། ཏེ་ལྷག་པར་དུ་ཏེ་མར་ལས་ཡར་ང་བཅས་ར་ཏེ་སྡེ་སྲིད་དབུ་མཛད་གཙོ་བོ་གྱུར་པའི་གི་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལས་ཀྱི་ཏེ་ད་གནམ་མེད་ས་མེད་ཀྱི་ལྷག་བསམ་རྣམ་པར་དག་པའི་གི་ཏེ་སེམས་དཔའ་ཆེན་པོ་ལེ་ཤ་ཅིག་བོད་བླ་མ་ཏེ་ཕྱག་ཞུ་བྱོན་མི་དྲུང་པ་དམ་ཆོས་ཀྱིས་དབུ་གཙོས་པའི་གི་ཏེ་ལེ་ཤ་ཅིག་ཏེ་ད་མར་ལས་ཡར་གཉའ་བོ་དཔོན་པོ་གི་གཞི་སྦེ་ལེ་ཤ་ཅིག་ཡོད། དེ་འབདཝ་ད་ལུ་ཏེ་ད་རྩ་བ་ངོ་མ་འདི་ཏེ་ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཁོ་ར་རྐྱངམ་གཅིག་གིས་ཏེ་ད་ཐུགས་འགན་བཞེས་ཏེ་གི་སྦེ་ད་ཨ་ནཱ་ལུ་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལུ་ཏེ་ཁྲིམས་མེད་པའི་ས་ཁར་ལུ་ཁྲིམས་བཙུགས་ནི་ལཱ་ཁག་ག་དེམ་ཅིག་འོང་ལགས། ཏེ་གནམ་མེད་ས་མེད་ཀྱི་ལཱ་ཁག་དྲགས་ཅིག། ཏེ་ད་རང་བཟུམ་ཅིག་འབད་བ་ཅིན་ཏེ་ཁོ་ལུ་སྦྱིན་བདག་འདུག་སློབ་མ་འདུག་ཡར་ལྕགས་རི་རྡོ་རྗེ་གདན་བཟུམ་ཅིག་ནང་ལུ་ཏེ་ཁུ་སིམ་སིམ་སྦེ་ཨ་རམ་སྦེ་བཞུགས་ནི་མས། ཏེ་མར་ལས་ཏེ་སྦྱིན་བདག་དང་སློབ་མ་འདི་ཚུ་གིས་ཕུལ་མི་འདི་བཞེས། རང་གིས་ཏེ་གསུང་ཆོས་གནང་དགོ་མི་འདི་ཚུ་གནང་། ཐུགས་དམ་གནང་དགོ་མི་འདི་ཚུ་གནང་སྦེ་བཞུགས་ད་རུང་སྐྱིད་པོ་ཡར་སོ་ནི་མེན་ན། དེ་སྦེ་མ་བཞུགས་མི་འདི་ག་ཅི་སྨོ། ཨ་ནི་ཁོ་ར་རྐྱངམ་གཅིག་གིས་ཐུགས་བཞེད་མ་གནང་པ་ཅིན་ད་ཨ་ནི་རྒྱལ་ཁབ་འདི་དེ་སྦེ་མེན་མས་སྨ་རེ་ཟེར། ད་སྦེ་སྒྲིང་སྒྲིང་ཅིག་བཟོ་དགོ་པས་ཟེར། མ་འོངས་པ་གི་ཕུགས་རྒྱང་རིང་པོ་གི་ཕར་ཐུགས་བསམ་བཞེས་ཏེ་གི་སྦེ་ལོ་བརྒྱ་ཕྲག་བརྒྱ་ཕྲག་གི་རྒྱབ་ལས་དུས་རབས་ལེ་ཤ་ཅིག་གི་རྒྱབ་ལས་ཉེན་ཁ་མེད་པའི་ཏེ་དེ་སྦེ་བཟོ་གནང་ནུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ལྷོ་ཁྲིམས་མེད་ལུ་ཁྲིམས་ཟེར། ལྷོ་ཁྲིམས་མེད་ལུ་ཁྲིམས་ཟེར་མི་ནང་ལུ་གོ་བ་གནམ་མེད་ས་མེད་ཕྱི་འགྱུར་སྦེ་འགྱོ་ནི་ཉེན་ཁ་ཡོད། དེ་སྦེ་འགྱོ་ཡང་འགྱོ་དེས་པ་ལགས། ཨིན་མས། ལྷོ་ཁྲིམས་མེད་ལུ་ཁྲིམས་བཙུགས་ཟེར་བ་ལས་ཏེ་ངག་དབང་རྣམ་རྒྱལ་འདི་གནམ་མེད་ས་མེད་ཀྱི་སྟོབས་ཤུགས་དབང་བཙོང་དེ་ནང་ལུ་ཏེ་གནམ་མེད་ས་མེད་ཀྱི་ཏེ་མ་འདྲཝ་འདྲཝ་ཅིག་འབད་དེ་གི་སྦེ་ང་བཅས་ར་ཏེ་ད་ཁོ་གི་དབང་དུ་བསྡུ་བསྡུཝ་བཟུམ་སྦེ་མེན། དེ་སྦེ་མེན་པས་ལགས། ཏེ་གཞི་འགྱམ་རྒྱལ་ཁབ་ཀྱི་གཞི་འགྱམ་བཏིང་བཏིང་མི་གི་ལོ་རྒྱུས་ཨིན་ཟེར་ཞུ་ནི། ལྷོ་ཁྲིམས་མེད་ལུ་ཁྲིམས་བཙུགས་ཟེར་མི་འདི། རྫ་ལུང་མེད་ལུ་ལུང་བཏགས་ཟེར་མི་འདི་དཔེ་སྨོ། ད་སྨོ་ཤིག། ད་རྫམ་འདི་ང་བཅས་ར་ལུང་མེད་པ་ཅིན་ལགཔ་བཤེད་ཧོ་མི་བདེ་བ་ཏེ། ལུང་མེད་མི་གི་རྫམ་ཅིག་གུ་ལགཔ་བཤེད་དགོ་པ་ཅིན་ག་ཅི་འབད་རུང་འབད་ཧོ་མི་བདེ་མེན་ན། ཨ་ནི་བཟུམ་སྦེ་རྫམ་འདི་གཡོག་ལུ་བཀོལ་ཧོ་བདེ་ཏོག་ཏོ་དགོ་པ་ཅིན་ཏེ་རྫ་འདི་གུ་ལུང་བཏགས་ད་པ་ཅིན་ཏེ་ང་བཅས་ར་འཇམ་ཏོང་ཏོ་མེད་པ་སྨོ། དཔེ་ཨ་ནི་དང་ཅོག་ར་འཐདཔ་སྦེ་རྒྱལ་ཁབ་ཟེར་མི་འདི་ཁྲིམས་ཅིག་མེད། དེ་ནང་ལུ་ལམ་ལུགས་སྲོལ་ཅིག་མེད་འདྲཝ་ཅིག་འབད་བ་ཅིན་ག་ཅི་འབད་རུང་ལཱ་ཁག་ཡོད་ལགས། ཆོས་འབད་ས་ཅིག་རུང་ལེགས་ཤོམ་སྦེ་འགྱོ་མི་བཏུབ། སྲིད་འབད་ས་ཅིག་རུང་ལེགས་ཤོམ་སྦེ་འགྱོ་མི་བཏུབ། ཨ་ནི་ལས་བརྟེན་ཏེ་གི་སྦེ་ཏེ་ལྷོ་ཁྲིམས་མེད་ལུ་ཁྲིམས་དང་ཏེ་རྫ་ལུང་མེད་ལུ་ལུང་ཟེར་མི་འདི་ཨ་ནི་མས་ཟེར་ཞུ་ནི། ལུང་མདོ་འདི་གིས་སྦེ་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་དེ་སྦེ་བཟོ་གནང་ནུག་ལགས། བཟོ་གནང་ནུག་ཟེརཝ་ད་ལུ་འབྲུག་རྒྱལ་ཁབ་ནང་ས་མེད་པར་ས་ཡང་ཏེ་ཡར་བོད་ལས་མར་འབག་སྟེ་གི་བླུགས། ཤིང་མེད་པར་ཤིང་ཡར་ལས་མར་འབག་བཙུགས་བཙུགས་པས་ཟེར་བའི་ལོ་རྒྱུས་མེན་མས། ང་བཅས་ར་ནཱ་རྒྱལ་ཁབ་འདི་ད་ཅི་ལས་ཞུ་དོ་བཟུམ་སྦེ་ཨོ་རྒྱན་གུ་རུ་རིན་པོ་ཆེ་གིས་ཧེ་མ་ལས་སྦས་ཡོད་པའི་བྱིན་གྱིས་བརླབས། ས་འབད་ས་ཅིག་རུང་དགའ་ཤོས་སྐྱིད་ཤོས་ཨིན་མས། དེ་བཟུམ་སྦེ་ང་བཅས་ར་ཏེ་ད་ག་ཅི་གི་ཐད་ལས་འབད་ས་ཅིག་རུང་ཕུན་སུམ་ཚོགས་ཏོག་ཏོ། ཏེ་ད་མ་ཤིང་འབྲས་ཀྱི་རིགས་འབད་ས་ཅིག་རུང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཤིང་ཏོག་གི་རིགས་མ་ཚུགསཔ་ག་ནི་ཡང་མིན་ནུག་པ་ཏེ། ཨིན་མས། ཐོག་གི་རིགས་འབད་ས་ཅིག་རུང་འབྲུ་སྣ་དགུ་ཟེར་སླབ་མས། ཏེ་གྱངས་ཁ་རྐྱབ་པ་ཅིན་འབྲུ་སྣ་དགུ་གིས་ག་ཏེ་དོ་ནི། ཏེ་ད་མ་ཚུགསཔ་ག་ནི་ཡང་མེད། ཨིན་མས། ཨ་ནི་སྦེ་འབདཝ་ད་ལུ་ཏེ་ད་རེས་ནངས་པ་བཟུམ་མའི་གི་ཏེ་ད་དཔལ་འབྱོར་གྱི་གནས་སྟངས་ནང་ལུ་དང་ཕུ་མེད་པ་ཏེ། དེ་བཟུམ་སྦེ་ང་བཅས་ར་ཚན་རིག་གི་ཐོག་ལས་ཀྱི་དེ་ལས་ཏེ་ཊེཀ་ནོ་ལོ་ཇི་ཟེར་སླབ་མི་དེ་ཚུ་ཡང་ག་ནི་ཡང་མེད། ཨིན་རུང་སྤྱིར་བཏང་གི་དང་ཕུ་གི་གནས་སྟངས་ཁོ་ར་ག་ཨིན་མི་ནང་ལུ་འབྲུག་རྒྱལ་ཁབ་འདི་ཏེ་ཕྱུགཔོ་ཨིན་མས། ག་ཅི་འབད་ས་ཅིག་རུང་རང་ནང་ལས་ཐོན། ཨ་ནི་སྦེ་སྡོད་ནུག་ཟེར་ཞུ་ནི། ད་ཕྱི་ལས་ནང་འདྲེན་འབད་དགོ་ཟེར་སླབ་རུང་ཏེ་རྒྱ་ལས་ཚྭ་ཅིག་བཏོན་ནི་འདུག། བོད་ལས་ཇ་ཅིག་བཏོན་ནི་འདུག་སྨོ། ད་ཨ་ནི་བཟུམ་ཅིག་ཏེ་མར་རྒྱ་དཔག་ས་ཁ་ལྷག་པ་ཏེ་འགྱོ་ཡི་ཟེརཝ་ད་ལུ་ད་ད་རེས་ནངས་པ་འབད་བ་ཅིན་ག་ནི་ཡང་མེན་མས་ཏེ། ཨིན་མས། དང་ཕུ་ཕར་ཏེ་མར་དཔག་ས་ཁ་ཟེར་ཕར་ཤར་ཕྱོགས་ཁ་ཐུག་ལུ་འབད་བ་ཅིན་གདུང་བསམ་ཟེར་གནམ་མེད་ས་མེད་ཐག་རིང་ས་སྦེ་བརྩི་མི་འདི་རྐང་སྟོང་སྦེ་འགྱོ་དགོ་ནི་འདི་གིས་མེན་པ། ད་རེས་ནངས་པ་ག་རི་ནང་འགྱོ་དགོ་ལས་ཏེ་ད་ནཱ་ལས་མར་ཕུན་ཚོགས་གླིང་ཟེར་མི་འདི་ཚུ་འདི་ཏེ་ད་ལམ་རྒྱ་སྐྱེད་བཏང་འབད་དགོ་ལས་ཆུ་ཚོད་གཉིས་དང་གསུམ་གྱི་ལམ་མེན་མེན་ན་ཏེ། ཨིན་མས། ད་ཨ་ནི་འབད་མི་ད་ཨ་ནི་མར་ལས་ཡར་བཏོན་དགོ་མི་རིགས་མར་ལས་ཡར་བཏོན། ཏེ་ཡར་བོད་ལུ་ཚོང་རྐྱབ་པར་འགྱོ་ཡར་ལས་མར་བཏོན་དགོ་མི་གི་རིགས་ཏེ་མང་ཆེ་བ་ཏེ་ཇ་ཚྭ། ཏེ་ཇ་དང་ཚྭ་དེ་ར་ཨིན་མས། ཏེ་གནམ་མེད་ས་མེད་ཅིག་ག་ནི་ཡང་མིན་ནུག། ཨིན་མས། དེ་ལས་ཡར་བོད་ལས་མར་གྱི་ཏེ་གོ་ལ་གི་རིགས་འབད་བ་ཅིན་བོད་ཐོད་ཟེར། ཏེ་ཨ་ནི་འདི་ཚུ་ཏེ་མར་བཏོན། ཏེ་མར་རྒྱ་ལས་ཀྱི་ང་བཅས་ཁ་ཤ་གཡུ་ཐམ་ཟེར་མི་འདི་ཚུ་ག་ར་མར་ལས་ཡར་ཐོན་དགོ་པས། མར་ལས་ཡར་བཏོན། ང་བཅས་ཀྱི་འབྲུག་རྒྱལ་ཁབ་ནང་ལས་ཐོན་མི་གི་དང་ཕུ་ལས་ར་ཆུམ་ཛའུ་ཕྱེ་འདི་ཚུ་ཕར་ཏེ་སྒལ་ཏོ་གུ་ཁུར་ཆ་འབག་སྟོང་མོ་རྐྱབ་འབག་སྟེ་གི་སྦེ་ཏེ་ཡར་བོད་ལུ་བཙོང་མར་རྒྱ་ལུ་བཙོང་ད་ཨ་ནི་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་སྦེ་ཏེ་ད་ཧེ་མ་ལས་ར་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་ད་བཟའ་འཐུང་གི་ཐོག་ལས་དཀའ་ངལ་གནམ་མེད་ས་མེད་ག་ནི་ཡང་མིན་ནུག། རང་མགོ་རང་འདྲོངས་རང་གིས་རང་ལང་མི་འབོར་འབད་ས་ཅིག་རུང་ཏེ་གཞན་ཁ་བཟུམ་སྦེ་ཏེ་གནམ་མེད་ས་མེད་མེད་འབད་ནི་འདི་གིས་ཏེ་ད་རང་གི་ཧུ་མ་གིས་རང་འཚོ་སྟེ་གི་སྡོད་ནུག་ལགས། ཨིན་རུང་དེ་ནང་ལུ་ད་ལམ་ལུགས་སྲོལ་ཅིག་ཏན་ཏན་ཅིག་ག་ནི་ཡང་མེད་པ་མས། ད་ཨ་ནི་སྦེ་སྡོད་སྡོདཔ་ཅིག་གི་བར་ན་ཀོ་ལུ་ད་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་བྱོན། ང་བཅས་ནཱ་ལུ་ཆོས་སྲིད་ལུགས་གཉིས་ཀྱི་ཏེ་ད་དེ་བཙུགས་ཏེ་གི་སྦེ་ཏེ་དེ་གི་རྒྱུན་མ་ཉམས་པར་ད་ལྟོ་ཏེ་ད་ལོ་400་གི་ཤུལ་ཤུལ་ལུ་ཏེ་ད་ལྷག་པར་དུ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་མས་སྨོ། བུམ་ཐང་ཕྱོགས་ནས་ཁྲི་ཡི་ཟུར་ཆ་ནོན་ཟེར། ཏེ་ད་གོང་ས་ཨོ་རྒྱན་དབང་ཕྱུག་ བྱོནམ་ལས་འགོ་བཙུགས་ཏེ་གི་སྦེ་ཏེ་དབང་ཕྱུག་བརྒྱུད་འཛིན་གྱི་འབད་བའི་སྒོ་ལས་ཏེ་ད་སྐུ་ཐོག་གཅིག་བ་གཅིག་མཁྱེན་ཡོན་ཆེཝ་སྐུ་ཐོག་གཅིག་བ་གཅིག་ཏེ་ང་བཅས་ར་དར་ཞིང་རྒྱས་ཏེ་གི་སྦེ་ཏེ་ད་རེས་ནངས་པ་ང་བཅས་ཀྱི་དུས་ཚོད་ནང་ལུ་ཏེ་མི་དབང་ཡབ་སྲས་གཉིས་བཞུགས་ཏེ་ཡོད་ཨིན་མས། དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཁོ་རའི་གི་ཏེ་སྐུ་གསུང་ཐུགས་ཀྱི་ཏེ་སྤྲུལ་པ་ཏེ་བསམ་གྱིས་མི་ཁྱབ་པ། ད་ཨ་ནི་འདི་ཚུ་གིས་ཏེ་སྲོག་རྩ་བཟུང་སྒྲིང་སྟེ་སྦེ་འབད་བའི་སྒོ་ལས་ཏེ་ད་ཧེ་མ་བ་ཏེ་ད་ཡར་རྒྱས་འགྱོ་སྟེ་གི་སྦེ་ཨ་ནི་སྦེ་འདུག་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ཁ་ང་གིས་ཁ་ཙ་ཞུ་དོ་བཟུམ་སྦེ་གངས་ཏི་སེ་ལུ་ཁཝ་མེད་པ་ཅིན་མཚོ་མ་ཕམ་གཡུ་མཚོ་མི་འཁྱིལ་ཟེར་ཨིན་མས། ཏེ་ད་ཅོག་ར་ཏེ་གཞི་རྩ་འོང་ས་འདི་ཏེ་ག་ཏེ་ལས་འོང་མི་ན་ཏེ་ད་ང་བཅས་ར་ཤེས་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཧེ་མ་ཏེ་ད་ཨ་ནི་སྦེ་སྡོད་སྡོདཔ་འདི་ལོག་ཏེ་དུས་རབས་17པའི་ནང་ལས་ཏེ་སྐྱབས་མགོན་གོང་མ་ངག་དབང་རྣམ་རྒྱལ་བྱོན། ཏེ་ཨ་ནི་ང་བཅས་ཀྱི་རྒྱལ་ཁབ་འདི་ཏེ་ད་ཆོས་ཀྱི་གནས་སྦེ་ད་རེས་ནངས་པ་ཆོས་ལྡན་གྱི་རྒྱལ་ཁབ་ཟེར་ལ་ལུ་ཅིག་གིས་དྲིས་དྲིཝ་མས་པ། ཏེ་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཟེར་སླབ་མས། ཏེ་ད་ཆོས་ཡོད་མི་རྒྱལ་ཁབ་འདི་ཏེ་འབྲུག་རྒྱལ་ཁབ་རྐྱངམ་ཅིག་ར་ཨིན་ན་ཨིན་མེན་ན་ཟེར། རྒྱལ་ཁབ་ག་ཏེ་ཆོས་འདུག་ཟེར། ཏེ་དེ་ཚུ་ལུ་ཆོས་ལྡན་གྱི་རྒྱལ་ཁབ་ཟེར་མི་སླབ་པས། ཏེ་ད་འབྲུག་རྒྱལ་ཁབ་རྐྱངམ་ཅིག་ལུ་ཆོས་ལྡན་གྱི་རྒྱལ་ཁབ་ཟེར་ག་དེ་སྦེ་སླབ་དགོཔ་སྨོ་ཟེར། ཏེ་འབྲུག་རྒྱལ་ཁབ་རྐྱངམ་ཅིག་ལུ་ཆོས་ལྡན་གྱི་རྒྱལ་ཁབ་ཟེར་སླབ་དགོ་མི་འདི་ང་བཅས་ར་སྲིད་ཀྱི་ཕྱག་ལཱ་གནང་སྟེ་འབད་ས་ཅིག་རུང་མང་ཆེ་བ་ཆོས་ལས་ཚུར་ལྟ་དྲངས་ཏེ་གི་སྦེ་སྤྱིར་བཏང་གི་ཆོས་ཀྱི་སྐབས་འདི་སྦེ་སྡོད་ནུག་པ། ག་ར་ལས་རྒྱུ་འབྲས་ཐ་དམ་ཚིག་དེ་ལུ་བརྟེན་མི་འདི་ཆོས་ལས་ཚུར་སྐབས་སྡིག་པ་ཨིན་མི་གི་རིགས་འདི་ཚུ་སྲིད་ནང་ར་འབད་རུང་འབད་མ་ཆོག་པས། དེ་ཚུ་ཆོས་ཀྱི་ཆེ་བ་ཨིན་མས་པ། ཆོས་ལས་ཨིན་མས། ལྷག་པར་དུ་ང་བཅས་ཀྱི་ནང་ཏེ་ད་སྤྱི་གཙུག་གི་ཉི་ཟླ་ཏེ་མི་དབང་མངའ་བདག་ཡབ་སྲས་ལུ་འགོ་བཙུགས་ཏེ་གི་ཏེ་ནང་པ་སངས་རྒྱས་པ་ངོ་མ་ཨིན་མས་སྨོ། ལྷ་དཀོན་མཆོག་གསུམ་གྱི་སྐྱབས་འོག་ལུ་ཚུད། ཏེ་དེ་བཟུམ་སྦེ་ཆོས་དང་ཆོས་མིན་གྱི་རྣམ་གཞག་མཁྱེན་ཏེ་གི་སྦེ་ཕྱག་ལཱ་ག་ཅི་ར་མཛད་དེ་འབད་ས་ཅིག་རུང་ར་གཞན་ལུ་གནོད་པ་དེ་བཟུམ་སྦེ་སྡིག་པའི་གི་ཕྱག་ལཱ་ཨིནམ་འདྲཝ་ཅིག་འབད་བ་ཅིན་དེ་མ་པ་ལས་ར་མེད་པ། ཏེ་ཆོས་དང་ལྡན་ཆོས་དང་མཐུན་ཟེར་མི་འདི་ཚུ་ཨ་ནི་མས། ཏེ་རྒྱལ་ཁབ་གཞན་ཁར་ལ་ལུ་ཅིག་འབད་བ་ཅིན་རུང་ད་ཆོས་འབད་མི་མི་འདི་འདི་འདུག་པ་ཏེ། དེ་འབདཝ་ད་རྒྱལ་ཁབ་སྤྱི་ཡོངས་ཀྱི་ཆ་ལས་སྦེ་ཏེ་ད་ཆོས་ལུགས་ཀྱི་སྦེ་ཏེ་ཆོས་ལུགས་ལུ་དད་པ་ཡོད་དེ་གི་སྦེ་ཆོས་དང་མཐུན་པ་སྦེ་འབད་མི་འདུག་ག་ཟེར་བ་ཅིན་ཏེ་འཛམ་གླིང་རྒྱལ་ཁབ་ག་ཏེ་མིན་ནུག་མེན་ན་ཏེ། ཨིན་མས། ད་ཨ་ནི་འབདཝ་ད་ལུ་ཆོས་ལྡན་ཟེར་མི་འདི་ལུ་གོ་བ་ཨ་ནི་སྦེ་ལེན་དགོ་པས་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་ང་བཅས་ཀྱི་ཏེ་འབྲུག་རྒྱལ་ཁབ་འདི་ཏེ་ད་ནཱ་ལས་མར་རྣམ་ཐར་ཁོ་ར་ལྟ་ཐུབ་པས་ཏེ་ཞུ་དགོ་པས་སྨོ་ཤིག་ལགས། བར་ན་ལས་ཏེ་ར་རུ་ལེ་ཤ་ཞུ་དགོ་ཨིན་པས། ཏེ་རྫ་ལུང་མི་ལུ་ལུང་མདོ་སྟེ་ཏེ་ལེགས་བཤད་ཀྱི་སྣང་བ་དར་ལ་ཕབ་ཟེར། ད་ཆོས་སྲིད་ཉི་ཟླའི་སྣང་བ་ད་ལྟའི་བར་དུ་དགུང་ལ་གཡོ་བ་མེད་པའི་བཀའ་དྲིན་མཛད་ནས་ལྷོ་ཕྱོགས་མུན་པའི་གླིང་འདི་ཉིད་གསང་ཆེན་འོག་མིན་ཞིང་དང་མི་གཉིས་པ། རྒྱལ་ཁབ་ཆོས་ཀྱི་གླིང་དུ་འགྱུར་བར་མཛད་པའི་གཏམ་ཟེར། ཏེ་ད་ཏེ་ང་བཅས་ཀྱི་ཏེ་ཧེ་མ་ཁ་ཁྲ་མུན་པའི་གི་གླིང་སྦེ་སྡོད་མི་གི་ཏེ་ནམ་སོ་སྡོད་སྡོདཔ་བཟུམ་འདི་ནང་ལུ་ཏེ་ད་ཉིམ་ཤར་ཤརཝ་བཟུམ་འདི་ག་གིས་བཟོ་ཡི་ཟེར་བ་ཅིན་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱིས་དེ་སྦེ་བཟོ་གནང་ཡི་ཟེར། ཏེ་གནང་དོ་བཟུམ་སྦེ་དེ་གི་རྒྱུན་འདི་མ་ཉམས་པར་ད་ལྟོ་ཡང་ཏེ་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེར་ཨིན་མས། ཆོས་ལྡན་གྱི་རྒྱལ་ཁབ་ཟེར། ཐ་ན་རྗེ་འདི་ལུ་ང་བཅས་ར་གོང་ས་སྐྱབས་མགོན་ཏེ་རིན་པོ་ཆེ་རྒྱལ་དབང་ཐམས་ཅད་མཁྱེན་པ་གིས་ར་ཏེ་ད་ད་རེས་ནངས་པ་ཏེ་ད་ང་བཅས་ར་ཐེག་པ་ཆེ་ཆུང་ལྔ་དང་བཅས་པ་ཡོངས་རྫོགས་སྦེ་ཡོད་པའི་རྒྱལ་ཁབ་འདི་ག་ཏེ་བཞག་ནི་སྨོ་ཟེར་བ་ཅིན་འབྲུག་རྒྱལ་ཁབ་འདི་ཨིན་སྨ་རེ་ཟེར་གསུངས་ཏེ་གི་སྦེ་ཏེ་ཡོངས་འབྲེལ་ནང་མར་དེ་སྦེ་འདུག་སྨོ་ལགས། ཏེ་ཧེ་མ་ལས་ཁོ་ར་ང་གིས་ལེ་ཤ་གསུངས་ས་གོ་ཡི་གི་ཁར་ལུ་ལྷག་པར་དུ་ཏེ་ན་ཧིང་གཞེས་ནིང་ང་བཅས་ཀྱི་འབྲུག་པའི་གི་སློབ་ཕྲུག་སྡེ་ཚན་ཅིག་ཏེ་མར་རྡ་རམ་ས་ལ་ལུ་ཏེ་སྐྱབས་མགོན་རིན་པོ་ཆེ་གི་ཞལ་མཇལ་ལུ་བཅརཝ་ད་ལུ་ཨ་ནཱ་ལུ་བཀའ་སློབ་ཨ་ནི་སྦེ་གསུངས་དེས་པ་ཏེ། ཏེ་ཨ་ནི་འདི་ཚུ་ཏེ་ད་ཁོ་ར་འཛམ་བུ་གླིང་ལུ་ཡོངས་གྲགས་འགྱོ་སྟེ་གི་སྦེ་མར་ཏེ་དེ་ལུ་ཏེ་འཁྲུལ་བ་མེད་པའི་གི་ཏེ་ད་གསུང་ཚངས་པའི་གི་དབྱངས་ཨིན་ཟེར་ཞུ་ནི། ཏེ་དེ་དང་བཟུམ་སྦེ་ར་ད་ང་བཅས་ཀྱི་འབྲུག་རྒྱལ་ཁབ་འདི་དེ་སྦེ་ར་ཡོད་ལགས། ད་ཨ་ནི་ཡོདཔ་ལྟར་དུ་སྦེ་ད་ང་བཅས་ཀྱི་དེ་གི་ཏེ་རྒྱུན་འདི་མར་མཐུད་ནི་འདི་ཏེ་ད་ད་ལྟོ་གི་ང་བཅས་ཀྱི་ཏེ་ད་ང་བཅས་ཀྱི་མི་རབས་ལགས། ང་བཅས་ཀྱི་མི་རབས་ལས་སྦེ་ཏེ་ང་བཅས་ཀྱི་མ་འོངས་པ་ན་འོང་མི་གི་རང་གི་ཏེ་ད་བུ་གཞི་བརྒྱུད་འཛིན་ཚུ་ཚབ་རྒྱུ་ཨིན་མས། ཕ་ལས་བུ་དང་བུ་ལས་ཚ་ཨིན་མས། ཁོང་ལུ་ཏེ་ང་བཅས་ཀྱིས་རྩིས་སྤྲོད་ནི་འདི་ཏེ་ང་བཅས་ཀྱི་ལས་འགན་ཨིན་མས་སྨོ། ཏེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་གིས་ལྟ་བུ་ན་བུ་དེ་སྦེ་གསུངམ་མས། ཧེ་མ་དྲིན་ཅན་གྱི་ཕམ་འདི་ཚུ་གིས་དཀའཝ་དཔག་ཏུ་མེད་པ་ཅིག་སྤྱད་དེ་གི་སྦེ་ཏེ་ད་དྲིན་ཅན་གྱི་ཕ་མ་དང་སྔོན་བྱོན་གྱི་གོང་མ་འདི་ཚུ་གིས་ཏེ་ཕྱག་ལཱ་ལེགས་ཤོམ་སྦེ་གནངམ་ལས་བརྟེན་ཏེ་ད་རེས་ནངས་པ་ང་བཅས་དགའ་ཏོག་ཏོ་སྐྱིད་ཏོག་ཏོ་ཡོད་མི་འདི་དེ་ཨིན་ཟེར། ད་ད་རེས་ང་བཅས་ཀྱིས་ལཱ་རྩ་འགེངས་འབད་དེ་གི་སྦེ་ཏེ་མ་འོངས་པ་ནང་གི་ང་བཅས་ཀྱི་བུ་གཞི་འདི་ཚུ་ཏེ་ང་བཅས་བ་དྲག་སྦེ་ང་བཅས་བ་སྐྱིད་སྦེ་བཟོ་ནི་འདི་ང་བཅས་ཀྱི་ལས་འགན་ཨིན་ཟེར་གསུངས་དོ་བཟུམ་སྦེ་ར་ཨིན། ད་ཨ་ནི་སྦེ་འབདཝ་ད་ལུ་དེ་ཚུ་ཏེ་ལོ་རྒྱུས་ཀྱི་ཐད་ལས་འབད་ས་ཅིག་རུང་ཡང་ང་བཅས་ཀྱིས་ཧ་གོ་དགོཔ་ཁག་ཆེ་ལགས། ཏེ་ད་ང་བཅས་ར་ནཱ་གཞན་ཁ་གི་ལོ་རྒྱུས་སླབ་དགོ་པ་ཅིན་ཏེ་གནམ་མེད་ས་མེད་ཀྱི་ཏེ་ག་གིས་ཤེས། ད་རང་ནཱ་འབྲུག་པའི་གི་ལོ་རྒྱུས་ཅིག་སླབ་ཟེར་བ་ཅིན་ཏེ་ག་ར་ཁ་ཉ་བ་སྐྱེ་སྦེ་སྡོད་ནི་འདུག་པ་སྨོ། དེ་ཕྱོགས་གཅིག་ལས་ག་ཅི་སྨོ་ཟེར་བ་ཅིན་ཕར་གོ་བ་བརྡ་སྤྲོད་འབད་དེ་བྱིན་མི་མིན་ནུག་པ་ཏེ། གོ་བ་བརྡ་སྤྲོད་འབད་བྱིན་མི་མེད་པ་ཅིན་ཏེ་ད་མངོན་ཤེས་ག་གིས་མི་མཁྱེན་སྨོ་ཤིག་ལགས། ཏེ་ཨ་ནི་ང་བཅས་ཀྱི་ཁ་ཐུག་ལས་ང་བཅས་ཀྱི་ཏེ་ད་ལས་འགན་བཟུམ་ཅིག་སྦེ་འགན་ཁུར་འབག་ཞིན་ན་སྦེ་ཏེ་འབད་དགོཔ་བཟུམ་ཅིག་སྦེ་ཏེ་ང་ར་གི་ཚོར་སྣང་ལུ་ཏེ་དེ་སྦེ་བྱུང་ཡི་ཟེར་ཞུ་ནི། ད་ཨ་ནི་གིས་ཏེ་ཨ་ནཱ་མར་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་པར་རྒྱལ་གྱི་རྣམ་ཐར་འདི་མར་བཤད་པའི་གི་སྐབས་འདི་ལུ་ཏེ་དོན་ཚན་རྣམ་པ་གསུམ་འདུག་ལགས། ཐོག་མར་ རྒྱལ་བ་གླིང་བཞི་འཁྲུངས་རབས་ཀྱི་རིམ་པ་ཟེར་མི་འདི་འཁྲུངས་རབས་ཕུན་སུམ་ཚོགས་པའི་གི་རིམ་པ་ཨིན། ཏེ་ང་བཅས་ར་ནཱ་ཕུན་སུམ་ཚོགས་ས་ཨ་རྟག་ར་ག་ཏེ་ད་བཏང་སྟེ་གི་སྡོད་པའི་དེའི་གི་རྒྱུ་མཚན་ཤེས་དགོ་ཟེར་ཞུ་ནི།